ལགས་སོ་ལགས། སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ད་རིས་ང་བཅས་ཏེ་ལྗོངས་དབང་གི་ལས་རིམ་དོན་ཚན་གཉིས་པ་འདི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་གི་དོན་ཚན་འདི་ཏེ་འགོ་མ་བཙུགས་པའི་གི་ཧེ་མ་ཏེ་ད་ང་བཅས་ར་ན་གཞོན་འདི་ཚུ་ལུ་ལོ་རྒྱུས་དུམ་གྲ་ཅིག་ཏེ་ཞུཝ་བཟུམ་ཅིག་འབད་བ་ཅིན་ད་ད་ལྟོ་ང་བཅས་ཀྱི་འབྲུག་པའི་ན་གཞོན་ད་བུཚ་དང་བུམོ་འདི་ཚུ་གིས་ཏེ་ང་བཅས་ཀྱི་ཡོ་ག་རྩེ་ནི་ལུ་ཏེ་གནམ་མེད་ས་མེད་སྤྲོ་བ་ལེནམ་མས་ཟེར་ཞུ་ནི་ཨིན་ལགས། ཏེ་གནམ་མེད་ས་མེད་ལེགས་ཤོམ་འདུག་ལགས། ཡོ་ག་རྩེ་ནི་འདི་ཏེ་ང་ཡང་གནམ་མེད་ས་མེད་སྤྲོ་བ་ཡོད་ལགས། ཏེ་ན་ཧིང་ལོ་གཅིག་ཏེ་ང་མར་རྒྱ་གར་ལུ་ཨིན་ཌི་ཡ་ལུ་སྡོད་ཅི་ལགས། ད་ཨ་ནི་འབདཝ་ད་ལུ་ང་ར་གིས་ཏེ་རུང་ཡོ་ག་གི་ད་སློབ་སྦྱོང་འདི་ཚུ་ནང་ལུ་སྦེ་བཅའ་མར་གཏོགས་སྦེ་བལྟ་ཡི་ལགས། ཏེ་མ་འདྲཝ་མ་འདྲཝ་ལེ་ཤ་འདུག་ལགས། ཏེ་ཨ་ནི་འདི་ཚུ་ནང་ལུ་བཅའ་མར་གཏོགས་རྩེདཔ་ད་ལུ་གཟུགས་ལུ་ཡང་ཕན་ཐོགས་པས། སེམས་ལུ་ཡང་ཕན་ཐོགས་པས། ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཏེ་དེ་སྦེ་མནོ་བསམ་བཏང་ཡི་ལགས་ང་ར། ད་ཨིན་རུང་ར་ང་བཅས་ར་གི་འབྲུག་པའི་ན་གཞོན་བུཚ་དང་བུམོ་འདི་ཚུ་གིས་ཏེ་མནོ་བསམ་བཏང་དགོཔ་ཅིག་འདུག་ལགས། ད་ག་དེམ་ཅིག་སྦེ་ཡོ་ག་འདི་ཚུ་ཏེ་རྩེ་དགོ་མནོ་བ་ཅིན་ཏེ་ང་བཅས་ར་གི་འབྲུག་པའི་གི་ནང་ཡོད་མི་གི་ནང་པའི་གི་ནང་ཡོད་མི་འདི་ཚུ་ལེ་ཤ་འདུག། ཨ་ནི་ཚུ་རྩེ་རུང་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་མནོཝ་ཨིན་པས་ལགས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་དེ་རྩེ་མི་མ་ཐོན་མས་ལགས། ཏེ་ད་རིས་ལས་ང་བཅས་ཀྱིས་ཏེ་དེ་འགོ་བཙུགས་དོ་ལགས། ཏེ་དེ་འབདཝ་ད་ལུ་ཁ་ཙ་ཁ་ཉིནམ་ཡང་ཚར་གཅིག་ལོག་ཞུ་ཡི་ལགས། དེ་འབདཝ་ད་ང་བཅས་ཀྱི་ནང་པའི་གི་ནང་ན་ལུ་གསང་བ་སྦེ་ལེ་ཤ་ཡོད་ལགས། གསང་བ་གི་ཨ་ནི་ད་ཡོ་ག་ལུས་སྦྱོང་ལེ་ཤ་ཡོད། ཏེ་དེ་ཚུ་འདི་རྩ་དང་པོ་ལས་མེན་ལགས། ཏེ་དེ་ཚུ་འདི་ང་བཅས་ཀྱིས་གསང་བ་འདི་ཕྱི་ཁར་སྟོན་ར་མི་སྟོན། ཏེ་དེ་འབད་ནི་འདི་གིས་འདི་རྩ་དང་པོ་ལས་མེན་ཟེར་ཞུ་ནི། ད་ཨིན་རུང་ང་བཅས་ཀྱི་ནང་པའི་གི་ཆོས་ནང་ལུ་ཐོན་མི་གི་ལུས་སྦྱོང་ཨིན། ནང་པའི་གི་ཆོས་ནང་ལུ་ཐོན་མི་གི་སྦྱོང་བ་གི་ལས་རིམ་ཨིན། ཏེ་དེ་འབདཝ་ད་ལུ་འདི་ག་གིས་ཏེ་རྩེ་བ་ལུ་མ་བཏུབ་མེད་ཟེར་དང་པ་ར་ཨ་ནི་མཁྱེན་དགོ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ཁོ་ར་དངོས་གཞི་འདི་འགོ་མ་བཙུགས་པའི་གི་ཧེ་མ་ཏེ་ཁ་ཙ་ཁ་ཉིནམ་གི་ཏེ་འཕྲོ་མཐུད་བཟུམ་ཅིག་སྦེ་ཏེ་ཆུང་ཀུ་ཅིག་ཞུ་དགོ་པས་ལགས། ད་མི་འདི་ཚུ་གིས་ཏེ་སྤྲོ་བ་གནམ་མེད་ས་མེད་སྐྱེས་ནུག། ཏེ་མི་འདི་ཚུ་གིས་གནམ་མེད་ས་མེད་དགའ་ཡི་ཟེར་ཏེ་གསུངས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཏེ་ལོག་ཅི་ར་ཞུ་དོ་ལགས། ད་དེ་དང་གཅིག་ཁར་སྦེ་ཏེ་ལ་ལུ་གིས་ཏེ་ང་རའི་གི་སྒེར་གྱི་ཐོག་ལས་ཏེ་དྲི་བ་ལེ་ཤ་ཅིག་ར་དྲིས་དེས་ལགས། ད་ཨ་ནི་གི་ལན་འདི་ཚུ་ཏེ་ཐད་ཀར་དུ་ད་ལྟོ་ནཱ་ཞུ་ནི་གི་དུས་ཚོད་ཀྱིས་མི་ལང་པས། ད་ཨ་ནི་འབད་ནི་འདི་གིས་ཏེ་ལོག་ཅི་ར་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ཨིན་ལགས། ནངས་པ་གནངས་ཚེ་ང་བཅས་ལས་རིམ་འདི་ཏེ་མི་མང་ལུ་ཕན་ཐོགས་པ་ཅིན་ངོ་མ་སྦེ་ར་ཏེ་འགོ་འདྲེན་འཐབ་ནི་གི་ཏེ་འཆར་གཞི་ཡོད། ད་ཨ་ནི་གི་སྐབས་ལུ་རེ་རེ་བཞིན་དུ་ཁ་གསལ་སྦེ་ཏེ་ནཱ་བུ་གི་ཐུགས་ཀྱི་དོགས་པ་ཡོད་མི་འདི་ཏེ་ང་བཅས་ཀྱིས་སེལ་ཕུལ་འོང་ཟེར་ཞུ་དོ་ལགས། ད་ད་རེས་ཅིག་ཁག་ཆེ་ཤོས་ཅིག་ང་བཅས་ནི་ནམ་ར་འབད་ས་ཅི་རུང་ར་ང་བཅས་ཀྱིས་རྣམ་ནོར་ཆོས་སྡིངས་བཅག་ཟེར་ལགས། ཐུན་བཏང་མི་གི་སྐབས་སུ་ལས་ཏེ་རྐངམ་འདི་ཚུ་སྐྱིལ་ཀྲུང་བཅག་སྟེ་གིས་སྦེ་ཏེ་ཐུན་བཏང་པ་ཅིན་ལེགས་ཤོམ་ཡོད་ཟེར། སྒོམ་རྐྱབ་སྟེ་རྐངམ་སྐྱིལ་ཀྲུང་བཀལ་སྦེ་སྒོམ་རྐྱབ་ཨིན་པས། ཨ་ནི་འདི་ཚུ་ཏེ་འབད་བ་ཅིན་ལེགས་ཤོམ་ཡོད་ཟེར་མི་འདི་ང་བཅས་ཀྱིས་ལོག་ཅི་ར་ཏེ་ཞུ་ཡི་ལགས། ད་ཨ་ནི་འདི་ལུ་ཏེ་མི་འདི་ཚུ་གི་དོགས་པ་སྦོམ་ཤོས་ཅིག་ཨ་ནི་འདུག་ལགས། དོགས་པ་མང་ཤོས་ཅིག་ཨ་ནི་སྐྱེ་འོང་པས། ག་ཅི་སྦེ་ཨིན་ཅི་མིན་ཅི་ར་ཐུན་བཏངམ་ད་རུང་ལུས་རྣམ་སྣང་ཆོས་བདུན་བཅའ་དགོཔ་ཨིན་མོ་ཟེར། རྣམ་སྣང་ཆོས་བདུན་མ་བཅའ་བར་དེ་ལས་ལུས་ཀྱི་སྡོད་ཐངས་འདི་གཞན་མི་གི་ཐོག་ལས་སྦེ་ག་ཅི་སྦེ་སྒོམ་རྐྱབ་མ་བཏུབ་སྨོ། སྒོམ་ག་ཅི་སྦེ་མ་རྐྱབ་སྨོ་ཟེར་ད་ཨ་ནི་གི་དྲི་བ་འདི་བཀོད་དེས་ཟེར་ཞུ་ནི། དྲི་བ་གནམ་མེད་ས་མེད་ཁག་ཆེ་དྲགས་ཅིག་དང་དྲི་བ་ལེགས་ཤོམ་ཅིག་ཨིན་པས་ལགས། མ་པ་ང་བཅས་ཀྱིས་ང་བཅས་ར་གི་ད་ལྟོ་ཨ་ནི་སྦེ་སྡོད་དོ་བཟུམ་སྦེ་ཨ་བུ་ས་ཁར་བཀལ་དེ་ལས་སྡོད་ཐངས་ཀྱི་སོ་སོ་གི་ཐོག་ལུ་ཁ་ཐུན་དགེ་སྦྱོར་བཏང་མི་འདི་ལུ་སྒོམ་རྐྱབ་མི་འདི་ལུ་ཟེར་མེད་ལགས། ཏེ་དུས་སྐབས་དང་བསྟུན་ཏེ་གིས་སྦེ་གནས་སྐབས་དང་བསྟུན་ཏེ་གིས་སྦེ་རྐྱབ་བཏུབ། དེ་འབདཝ་ད་ལུ་རྣམ་སྣང་ཆོས་བདུན་བཅའ་ཞིནམ་ལས་ཏེ་སྒོམ་རྐྱབ་པ་ཅིན་ཁེ་ཕན་ཐེབས་ཅིག་ཡོད་པས་ལགས། ཨ་ནི་འབད་ནི་འདི་གིས་རྣམ་སྣང་ཆོས་བདུན་བཅའ་དགོ་པས། ད་དེ་ང་གིས་ད་རེས་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ད་ང་བཅས་ར་གི་སངས་རྒྱས་ཀྱིས་གསུངས་པའི་གི་གསང་སྔགས་རྡོ་རྗེ་ཐེག་པའི་གི་ཆོས་ཀྱི་ནང་ན་ལུ་ག་ཅི་གསུངས་ནི་ཡོད་ཟེར་སླབ་པ་ཅིན་ང་བཅས་ད་ཕུང་པོ་ལྔ་ང་བཅས་ར་གི་གཟུགས་ཀྱི་ཕུང་པོ་ཚོར་བའི་ཕུང་པོ་འདུ་ཤེས་ཀྱི་ཕུང་པོ་འདུ་བྱེད་ཀྱི་ཕུང་པོ་རྣམ་ཤེས་ཀྱི་ཕུང་པོ་ཟེར་ང་བཅས་ཀྱི་སེམས་ཅན་གྱི་རྒྱུད་ལུ་ཕུང་པོ་ལྔ་འདུག་པ་ལགས། ཨ་ནི་ཕུང་པོ་ལྔ་པོ་འདི་ཏེ་ཕར་ཁོ་རའི་གི་ངོ་བོ་འདི་རེ་རེ་བཞིན་དུ་སངས་རྒྱས་རེ་རེ་ལུ་སྦྱར་འགྱོཝ་ད་ལུ་ཏེ་གཟུགས་ཀྱི་ཕུང་པོ་གི་ངོ་བོ་འདི་ཏེ་སངས་རྒྱས་རྣམ་པར་སྣང་མཛད་ཟེར་མི་འདི་ཨིན་པས་ལགས། ད་ཨ་ནི་འདི་ཏེ་ད་ལྟོ་གཟུགས་ཀྱི་ཕུང་པོ་གི་ཐོག་ལུ་ལུས་འདི་གི་ཐོག་ལུ་ཏེ་རླུང་སེམས་ཀྱི་རྟེན་འབྲེལ་འདི་གནད་དུ་བསྣུན་པ་ཅིན་དེ་ལས་ང་བཅས་རའི་གི་གཟུགས་ཀྱི་ཕུང་པོ་འདི་ངོ་བོ་སངས་རྒྱས་རྣམ་པར་སྣང་མཛད་ཨིན་པ་ལུ་དེ་ལས་ཨིནམ་སྦེ་ར་ཕར་སངས་རྒྱས་རྣམ་པར་སྣང་མཛད་ཀྱི་ངོ་བོ་སྦེ་ཕར་འགྱུར་འགྱོ་ནི་ཨིན་པས་པ། ད་ཨ་ནི་གི་ཐབས་ཤེས་སྦེ་ད་ལྟོ་ལས་ར་ང་བཅས་ཀྱིས་འགྱུ་བའི་སྐབས་ལས་ར་ཏེ་གཟུགས་ཀྱི་ཕུང་པོ་འདི་རྣམ་སྣང་གི་ཆོས་བདུན་ཟེར་སླབ་དགོ་མི་འདི་ཏེ་དོན་ཨ་ནི་མས་ལགས། རྣམ་སྣང་ཆོས་བདུན་གྱི་ཐོག་ལས་བཅའ་དགོ་ཟེར་མི་འདི། ད་ཨ་ནི་གཟུགས་ཀྱི་ཕུང་པོ་འདི་སངས་རྒྱས་རྣམ་པར་སྣང་མཛད་ཀྱི་ངོ་བོ་ལུ་དག་དགོ་པའི་རྒྱུ་མཚན་གྱིས་ཏེ་གཟུགས་ཀྱི་གནས་བཅའ་ཐངས་འདི་ལུ་ཏེ་རྣམ་སྣང་ཆོས་བདུན་ཟེར་ཨ་ནེམ་ཅིག་ད་ལྟོ་ཨ་ནེམ་ཅིག་མཁྱེན་པ་ཅིན་བཏུབ་པས་ཟེར་ཞུ་ནི། ད་དེ་ལས་ཅིག་ང་བཅས་ར་གི་རྣམ་སྣང་ཆོས་བདུན་གྱི་ཐོག་ལས་སྦེ་སྒོམ་རྐྱབ་བཟུམ་ཅིག་རྣམ་སྣང་ཆོས་བདུན་གྱི་ཐོག་ལས་སྦེ་ རླུང་འགྱུར་འདི་ཚུ་འབདཝ་བཟུམ་ཅིག་འབད་བ་ཅིན་ཏེ་ཁེ་ཕན་འདི་ཐེབས་ཡོད་པས་ལགས། དཔེ་འབད་བ་ཅིན་ང་བཅས་ར་གི་ཆུ་འདི་ཏེ་ཆུ་འདི་བཏང་བཞགཔ་ད་ལུ་ཁ་མར་བལྟ་སྟེ་འདི་ཆུ་འདི་གིས་ཐད་རི་བ་རི་ར་འགྱོ་འོང་ལགས། ཆུ་བཏང་བཞག་པ་ཅིན། དེ་འབདཝ་ད་ལུ་ཧེང་སྐལ་ར་དོ་རུང་གཡོ་བ་ཐེབས་སང་བསལ་བཞག་པ་ཅིན་ཆུ་འདི་ཧིང་སངས་ས་སྦེ་ཧེང་སྐལ་ར་ཤུགས་སྦེ་འགྱོ་བཏུབ། ཨ་ནི་བཟུམ་སྦེ་ང་བཅས་ར་གི་སེམས་ཅན་གྱི་རྒྱུད་ལུ་དེ་ལས་ཏེ་རླུང་ལེ་ཤ་ཡོད་ལགས། ཕར་དབྱེ་བ་ཅིན། ཏེ་ཚུར་བསྡུཝ་ད་ལུ་ཏེ་ང་བཅས་ར་གི་རྩ་བའི་རླུང་ལྔ་དང་ཡན་ལག་གི་རླུང་ལྔ་ཟེར་ཡོད་པས་ལགས། ད་ཨ་ནི་རྩ་བའི་རླུང་ལྔ་ཟེར་མི་འདི་ང་བཅས་ར་ད་ཐུར་སེལ་གྱི་རླུང་ལོ། མེ་མཉམ་གྱི་རླུང་ལོ། ཁྱབ་བྱེད་ཀྱི་རླུང་ལོ། གྱེན་རྒྱུ་གི་རླུང་ལོ། དེ་ལས་སྲོག་རྩོལ་སྲོག་འཛིན་གྱི་རླུང་ཟེར་ཨ་ནི་རྩ་བའི་རླུང་ལྔ་ཟེར་མི་འདི་ཨིན་པས། ད་ཨ་ནི་རྩ་བའི་རླུང་ལྔ་འདི་ང་བཅས་ར་གི་ནཱ་རྒྱུད་ལུ་གནས་པའི་གི་སྐབས་སུ་ལུ་ལ་ལུ་ཅིག་ང་བཅས་ར་མར་གསང་གནས་ཀྱི་ནང་ལུ་གནས་ནི། ལ་ལུ་ཅིག་ང་བཅས་ལུ་ལྟེ་བ་ལུ་གནས་ནི། ཏེ་རླུང་ལ་ལུ་ཅིག་ང་བཅས་ར་གི་སྙིང་ཁ་ལུ་གནས་ནི། ལ་ལུ་མགྲིན་པ་ལུ་གནས་ནི། ཏེ་ལ་ལུ་ཅིག་ང་བཅས་ར་གི་ལུས་ཀྱི་དེ་ལས་ཨ་ནི་ཚིགས་ཏོག་རྩ་གི་ཚིགས་ག་ཏེ་ཡོད་ས་ཨ་ནི་གནསཔ་ཨིན་མས་པ་ལགས། ཏེ་ཨ་ནི་འདི་ང་བཅས་ར་ཕར་འཇམ་ཏོང་ཏོ་སྦེ་རླུང་དབུ་མ་ལུ་ཚུདཔ་ཟེར་འབད་དགོ་པས་ད། ད་ལྟོ་ང་བཅས་ཀྱི་རླུང་འདི་དབུ་མ་ལུ་མ་ཚུདཔ་ད་ལུ་ང་བཅས་ལུ་དཀའ་ངལ་འོང་མས། ད་ཨ་ནི་རྩ་བའི་རླུང་ལྔ་འདི་གཅུན་ཏེ་གི་སྦེ་རླུང་འདི་དབུ་མ་ལུ་ཚུད་ཡར་སོང་པ་ཅིན་དེ་ལས་ང་བཅས་སངས་རྒྱས་ནི་དང་སྡུག་བསྔལ་སྤང་ནི་དེ་ལས་བདེ་བ་སེམས་ཁ་ལུ་ལུས་ལུ་བདེ་བ་ཐོབ་ནི་འདི་ད་ཨ་ནི་ལུ་བརྟེན་ཏེ་བྱུངམ་ཨིན། ད་ཨ་ནི་འབདཝ་ད་ལུ་རྐངམ་སྐྱིལ་ཀྲུང་བཅའ། དེ་ལས་ང་བཅས་མདོར་བསྡུ་བ་ཅིན་རྣམ་དག་ཆོས་བདུན་བཅའ་བ་ཅིན་ཨ་ནི་རྣམ་དག་ཆོས་བདུན་བཅཝ་ཙམ་ཅིག་གིས་ར་ང་བཅས་ར་གི་རྩ་བའི་རླུང་ལྔ་འདི་དེ་ལས་ནཱ་དག་སྟེ་གི་སྦེ་རླུང་དབུ་མ་ལུ་འཇུག་ནི་གི་ཁེ་ཕན་རླུང་དབུ་མ་ལུ་ཞུགས་ནི་གི་ཁེ་ཕན་ལེ་ཤ་ཡོད་པས། ཨ་ནི་འབད་ནི་འདི་གིས་ང་བཅས་ཀྱི་ལུས་འདི་རྣམ་དག་ཆོས་བདུན་བཅའ་དགོ་མི་འདི་ལུ་ཁེ་ཕན་ཨ་ནི་ཡོད་ཟེར་ཞུ་ནི། ད་ནཱ་བུ་གིས་ད་ལྟོ་ཁ་གསལ་སྦེ་མཁྱེན་མ་ཚུགས་འོང་ལགས། རྩ་བའི་རླུང་ལྔ་གི་སྐོར་ལས་དེ་ལས་རླུང་དབུ་མ་ལུ་ཞུགས་ལོ་ག་ཅི་ལོ་ཟེར་ལོ་རྒྱུས་སླབ་ད་ལུ་ཏེ་ལ་ལུ་ཅིག་གིས་ལེགས་ཤོམ་སྦེ་མཁྱེན་དོ་འོང་། ཏེ་ལ་ལུ་ཅིག་གིས་ཨ་ཙི་རེ་མགུ་འཐོམ་དོ་འོང་ལགས། ཨིན་རུང་ག་དེམ་ཅིག་སྦེ་ནཱ་བུ་གིས་བཅའ་མར་གཏོགས་ནི་སྤྲོ་བ་ཡོད་དེ་ཚུ་གི་སྐོར་ལས་ཤེས་འདོད་ཡོད་པ་ཅིན་ནངས་པ་གནངས་ཚེ་ང་བཅས་ཀྱིས་ལེགས་ཤོམ་སྦེ་ར་ནཱ་བུ་གིས་མ་མཁྱེན་ཚུན་ཚོད་ནང་འཁོད་ལུ་གསལ་ཏོག་ཏོ་སྦེ་ར། དཔེར་ན་རྐངམ་སྐྱིལ་ཀྲུང་བཅའ་བ་ཅིན་རྐངམ་སྐྱིལ་ཀྲུང་བཅའ་མི་འདི་གིས་རྩ་བའི་རླུང་ལྔ་ལས་ག་ཅི་གི་རླུང་འདི་རླུང་ག་ཟེར་མི་འདི་ལས་སུ་རུང་བ་སྦེ་འགྱོ། རླུང་ག་ཟེར་མི་འདི་དག་སྟེ་གི་སྦེ་རླུང་དབུ་མ་ལུ་ཚུདཔ་སྨོ། འདི་གི་ཁེ་ཕན་ག་ཅི་ཡོདཔ་སྨོ་ཟེར། དེ་བཟུམ་སྦེ་དེ་ལས་ཕྱག་མཉམ་བཞག་སྦེ་སྡོད་དགོ་ཟེར་ལོ། ཕྱག་མཉམ་བཞག་གི་སྡོད་པ་ཅིན་འདི་གིས་རླུང་ག་ཅི་ཟེར་མི་འདི་ལུ་ཕནམ་ཨིན་སྨོ། དེ་གིས་སྦེ་ལོག་ཤུལ་མ་སངས་རྒྱས་ནི་ལུ་ག་ཅི་ལུ་ཕནམ་སྨོ་ཟེར། ཨ་ནི་འདི་ཚུ་གི་རེ་རེ་བཞིན་དུ་ཁུངས་དང་དགོས་པ་ཡོད་ཟེར་ཞུ་ནི། ད་ལྟོ་ནཱ་བུ་གིས་ཨ་ནི་སྦེ་ལུས་རྣམ་སྣང་ཆོས་བདུན་བཅའ་དགོ་ཟེར། རྣམ་སྣང་ཆོས་བདུན་འདི་ག་ཅི་དང་ག་ཅི་སྨོ། རྣམ་སྣང་ཆོས་བདུན་བཅའ་ཐངས་འདི་ག་ཅི་སྨོ་ཟེར་དེ་ཚུ་གི་ནང་ཞུ་ཡི། ཨ་ནེམ་ཅིག་མཁྱེན་པ་ཅིན་བཏུབ་ཟེར་ཞུ་ནི་ཨིན་ལགས། ད་ཨ་ནི་ཅིག་ད་རེས་ཨ་ནི་ཅིག་ལགས། རྣམ་སྣང་ཆོས་བདུན་གྱི་སྐོར་ལས། ད་ད་རེས་ཀྱི་དོན་ཚན་ངོ་མ་འདི་ལགས། ད་ད་རེས་ཀྱི་དོན་ཚན་ངོ་མ་འདི་ལུ་ཏེ་ཕར་ཞུ་བཟུམ་ཅིག་འབད་བ་ཅིན་ད་རེས་ཀྱི་དོན་ཚན་འདི་གཉིས་ཨིན་ལགས། ད་ང་བཅས་ཀྱིས་རླུང་སྦྱོར་ཅིག་འབད་དེ་ལས་འདི་གི་ཞོར་ཁར་སྦེ་ང་བཅས་ཀྱིས་སེམས་སྦྱོང་སེམས་བདག་འཛིན་འབད་ནི་འདི་ཨིན་མས་པ། དེ་ལས་ཨ་ནི་ཚར་སོངམ་ད་ལུ་དེ་ལས་ལུས་སྦྱོང་ཅིག་ཁ་ཙ་ཁ་ཉིནམ་དེ་སྦེ་ཞུ་ཡི་ལགས། ད་ད་རེས་འདི་བཟུམ་ཅིག་འབད་བ་ཅིན་ག་དེ་སྦེ་འགོ་བཙུགས་ནི་སྨོ་ཟེར་སླབ་པ་ཅིན་ད་འགོ་བཙུགས་ཐངས་འདི་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ར་ང་བཅས་ར་ད་ལྟོ་ང་བཅས་ར་གི་སྐྱབས་རྗེ་རིན་པོ་ཆེ་གིས་མཛད་གནང་མི་གི་སྔོན་འགྲོ་བསྡུས་ཟེར་མི་ཅིག་ཡོད། ཨ་ནི་སྔོན་འགྲོ་བསྡུས་འདི་བཏང་ཚར། ད་ཨ་ནི་གི་སྦེ་བཏང་ཞིནམ་ལས་དེ་ལས་ད་དང་པ་ར་ང་བཅས་ར་གི་རླུང་སྦྱོར་འདི་འབད་ནི་གི་དོན་དག་ལུ་རླུང་སྦྱོར་འབད་ནི་གི་དོན་དག་ལུ་དེ་ལས་ང་བཅས་ར་གི་སེམས་སྦྱོང་ཟེར་སླབ་རུང་བཏུབ། ཨ་ནི་སེམས་འདི་ཕར་ཕྱི་ཁ་ལུ་མ་གཡོ་བར་རང་གི་སེམས་འདི་རང་གི་གཟུགས་དང་གཅིག་ཁར་སྦེ་རང་གིས་བདག་འཛིན་འབད་བཞག་ཚུགས་ནི་གི་དོན་དག་ལུ་དང་པ་ར་ལུས་སྦྱོང་འདི་མ་འབད་ཧེ་མ་ཨ་ནི་འབད་དགོ་པས་ལགས། ད་ཨ་ནི་འབད་ནི་གི་དོན་དག་ལུ་དང་པ་ར་ང་བཅས་ཀྱིས་ཁ་ཙ་ཁ་ཉིནམ་ལས་ཞུ་དོ་བཟུམ་སྦེ་རླུང་རོ་ལན་གསུམ་བསལ་ཟེར་མི་འདི་ཨ་ནི་བསལ་དགོ་ལགས། ད་ཨ་ནི་འདི་ང་བཅས་ར་ཧོད་བཟུམ་ཅིག་འབད་བ་ཅིན་ཧོད་འདི་ཆུ་བཤལ་དོ་བཟུམ་ཅིག་ཨིན་ལགས། ཧོད་འདི་གི་ནང་ན་ལུ་དེ་ལས་བྱ་ག་འགྱོ་ག་ཡོད་པ་ཅིན་ད་ཨ་ནི་ནང་ལུ་ཆུ་བླུགས་ནཱ་ལེབ་འདི་ཚུ་བླུགས་ཞིནམ་ལས་དེ་ལས་ཆུ་འདི་གིས་ལེགས་ཤོམ་སྦེ་ཨ་ནི་སྦེ་དཀྲོགས་ཞིནམ་ལས་དེ་ལས་ཧོད་འདི་ཧིང་སངས་ས་སྦེ་དེ་ལས་ཁམས་ལོག་སི་སི་ཚུ་ཕྱི་ཁར་སྤོ། ནང་ན་གི་ཧོད་འདི་ཧིང་སངས་ས་བཟོ་དོ་བཟུམ་སྦེ་ལུས་སྦྱོང་འབད་ནི་གི་དོན་དག་ལུ་རླུང་སྦྱོང་འབད་ནི་གི་དོན་དག་ལུ་སེམས་སྦྱོང་འབད་ནི་གི་དོན་དག་ལུ་དང་པ་ར་ང་བཅས་ཀྱི་གཟུགས་ནང་གི་དེ་ལས་ཨ་ནི་རྩ་དང་དེ་ཚུ་ཧིང་སངས་ས་སྦེ་ད་ད་རེས་ནངས་པ་ཁ་ནང་སླབ་པ་ཅིན་ས་པ་རྐྱབ་དོ་བཟུམ་ཅིག་མས་ལགས། རྩ་ཧིང་སངས་ས་བཟོ་ནི་གི་དོན་དག་ལུ་དང་པ་ར་ཨ་ནི་རླུང་རོ་ལན་གསུམ་འདི་ཨིན་ཅི་མིན་ཅི་བསལ་དགོ། ད་རླུང་རོ་ལན་གསུམ་འདི་བསལ་ཐངས་མ་ཤེས་མི་མ་མཁྱེན་མི་ཁ་ཙ་ཁ་ཉིནམ་ལས་ཞུ་ཚར་ཡི། ད་ཨ་ནི་སྦེ་བསལ་མི་འདི་ར་ཨིན་ལགས། དང་པ་ར་ཧིང་ཟེར་ཚར་གཅིག་ཕར་ཤུགས་སྦེ་བཏང་། དེ་ལས་ལགཔ་ཨ་ནི་གཡོནམ་འདི་གིས་ལྷ་པ་གཡསཔ་འདི་བསུབ། དེ་ལས་ལྷ་པ་གཡོནམ་འདི་བསུབ། ལྷ་པ་གཡསཔ་ནང་ལས་རླུང་མར་འཐེན་ནཱ་བཞག། ད་དེ་ལས་འདི་མར་བཏང་། ལྷ་པ་གཡོནམ་ནང་ལས་མར་བཏང་། དེ་ལས་དོ་རུང་དེ་ལས་འདི་ལྷ་པ་གཡསཔ་དང་གཡོནམ་གཉིས་ཆ་ནང་ལས་རླུང་མར་ནཱ་འཐེན། དེ་ལས་ནཱ་ཕོཝ་ནང་བཞག། དེ་ལས་མཇུག་བསྡུ་ད་ཤུགས་སྦེ་ཕར་བཏང་སྦེ་ཨ་ནི་རླུང་རོ་ལན་གསུམ་ཟེར་མི་འདི་ཁ་ཙ་ཁ་ཉིནམ་ཞུ་ཡི་སྨོ་ལགས། ཨ་ནི་ར་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་གསུམ་འདི་ཨ་ནི་འདི་རླུང་རོ་ལན་གསུམ་འདི་ནམ་ར་འབད་ས་ཅིག་རུང་ལག་ལེན་འཐབ་དགོ་ལགས། ད་རླུང་རོ་ལན་གསུམ་བསལ་ཚར་བའི་གི་ཤུལ་མ་ལུ་ཁ་ཙ་ཁ་ཉིནམ་བཟུམ་ཅིག་འབད་བ་ཅིན་ང་བཅས་རླུང་སྦྱོར་འདི་ག་ཅི་འབད་ཡི་ཟེར་བ་ཅིན་དབུགས་འབྱུང་རྔུབ་ཟེར། ཨ་ནི་དབུགས་ཕར་རླུང་མར་ཕར་བཏང་ཕར་ལས་ཚུར་ད་འཐེན་ཟེར་འཐེན་ནཱ་ཕོཝ་ནང་བཞག། ག་དེམ་ཅིག་ཐུབ་ཐུབ་བཞག། དེ་ལས་ཕར་ཧིང་ཟེར་བཏང་། གཅིག་ཟེར་རྩིས་སྨོ་ལགས། དེ་ལས་ཨ་ནི་བཟུམ་སྦེ་གྱངས་ཁ་ཁལ་གཅིག་གཅིག་11 སྦེ་ཟེར་ཞུ་ཡི་ལགས། ཨ་ནི་འདི་ཁ་ཙ་ཁ་ཉིནམ་ཞུཝ་སྨོ། ད་ཨ་ནི་གི་སྐབས་ལུ་ཁ་ཙ་ཁ་ཉིནམ་འདི་རླུང་འདི་གྱངས་ཁ་རྐྱབ་ནི་ཅིག་ར་ཨིན། རླུང་ནང་བཞག། ནང་མར་རྔུབ། དེ་ལས་ཕོཝ་ནང་བཞག། དེ་ལས་ཕར་ཕྱི་ཁར་བཏོན་བཏངམ་ད་གཅིག་ཟེར་རྩིས། དོ་རུང་ནཱ་འཐེན་ཕོཝ་ནང་བཞག་ཕྱི་ཁར་བཏོན་བཏངམ་ད་གཉིས་ཟེར་རྩིས་སྦེ། ཏེ་མནོ་བསམ་ག་ཅི་བཏང་དགོ་ཟེར་ང་ཁ་ཙ་ཁ་ཉིནམ་མ་ཞུ་ལགས། ཁ་ཙ་ཁ་ཉིནམ་འདི་ཨ་ནི་རྐྱངམ་གཅིག་གིས་འབདཝ་འདི་གིས་ར་ཕན་ཐོགས་ཟེར་ཞུ་ནི་ཨིན་ལགས། ད་ཨ་ནི་སེམས་གཞན་ཁར་མི་ཡེངས་པར་ཨ་ནི་རླུང་འདི་ཁར་ར་རང་གི་སེམས་འདི་ཨ་ནི་ཁར་ཡེངས་ཏེ་འོང་། སེམས་དང་རླུང་མ་འདི་གཅིག་ཁར་སྡོད་འོང་། དབུགས་དང་རླུང་དང་སེམས་གཉིས་འདི་གཅིག་ཁར་སྦེ་སྡོད་འོང་། ད་ད་རིས་བཟུམ་ཅིག་འབད་བ་ཅིན་མནོ་བསམ་བཏང་དགོཔ་ཅིག་ཡོད། ཨ་ནི་ཐུགས་ཁར་བསྣམ་དགོ། ད་ཡི་གུ་ཨོཾ་ཨཱཿཧཱུྃ་ཟེར་མི་ཅིག་ཡོད་སྨོ་ཤིག་ལགས། དེ་ག་གིས་མ་མཁྱེནམ་མེད་ལགས། ཡི་གུ་དང་པ་ར་ཨོཾ་ཟེར་མི་ཅིག། ཨཱཿ་ཟེར་མི་ཅིག། ཧཱུྃ་ཟེར་མི་ཅིག་ཡོད། ཨ་ནི་ཡི་གུ་ཨོཾ་འདི་ནམ་ར་འབད་སོང་ཅི་རུང་ཡི་གུ་ཨོཾ་འདི་དཀརཔོ་ཨིན་ཟེར་མནོ་བསམ་བཏང་དགོ། ཡི་གུ་ཨཱཿ་འདི་དམརཔོ་ཨིན་ཟེར་མནོ་བསམ་བཏང་དགོ། དེ་ལས་ཡི་གུ་ཧཱུྃ་འདི་བཟུམ་ཅིག་འབད་བ་ཅིན་ཧོནམ་ཨིན་ལགས། ཨ་ནི་གསུམ་འདི་སེམས་ཁར་བསྐྱེད་ཞིནམ་ལས་དང་པ་ར་ཨ་ནི་ཡི་གུ་ཨོཾ་ཨཱཿཧཱུྃ་ཟེར་མི་འདི་སེམས་ཁར་མནོ་བསམ་བཏང་། ད་ལྟ་མ་ཨ་ནི་གི་རླུང་སྦྱོར་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གི་དབུགས་ལྷ་པ་ནང་ལས་ཡར་འཐེན་ཡོད། ལྷ་པ་གཉིས་ཆ་ནང་ལས་ལགས། རླུང་རོ་ལན་གསུམ་བསལ་སོང་ཅིན་ལྷ་པ་ནང་ལས་རླུང་མར་ཧིང་ཟེར་རང་གི་ལྷ་པ་ནང་ལས་ཨ་ནི་སྦེ་རླུང་མར་ཟེར་འཐེན་ནི་ཡོདཔ་སྨོ་ཤིག་ལགས། འཐེན་ཞིནམ་ལས་དེ་ལས་ནཱ་ཕོཝ་ནང་བཞག་ནི་ཡོདཔ་སྨོ་ཤིག་ལགས། ཨ་ནི་སྦེ། དེ་ལས་དོ་རུང་ལོག་ཕར་བལྟ་སྟེ་ཧིང་ཟེར་ཕར་བཏང་ནི་ཡོདཔ་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་ད་རིས་ནཱ་ལུ་ཁ་ཙ་ཁ་ཉིནམ་དང་མ་འདྲཝ་ག་ཅི་ཡོད་ཟེར་སླབ་པ་ཅིན་ཁྱོད་ཀྱི་ལྷ་པ་ནང་ལས་རླུང་མར་ཨ་ནི་སྦེ་འཐེནམ་ད་ལུ་ལགཔ་འདི་ཨ་ནི་སྦེ་ར་བཞག་སྦེ། ལགཔ་ཨ་ནི་སྦེ་ར་བཞག་སྦེ། ད་རླུང་མར་འདི་ཡར་འཐེན་པའི་སྐབས་སུ་ལུ་ཁྱོད་ཀྱི་ལྷ་པ་ནང་ལས་རླུང་མར་འདི་ཨ་ནི་སྦེ་འཐེན་དགོ་སྨོ་ཤིག་ལགས། ཟེར་འཐེན་སྦེ་དེ་ལས་དབུགས་ནང་བཞག་དགོ་སྨོ་ཤིག་ལགས། དེ་ལས་ཕར་བཏང་དགོ་སྨོ་ཤིག་ལགས། ཨ་ནི་སྦེ་ཟེར་བཏང་དགོ། ད་ཨ་ནི་སྦེ་བཏངམ་ད་ལུ་ད་ད་རིས་འདི་ནཱ་དེ་སྦེ་ཐུགས་ཁར་བསྣམ་དགོ། ནཱ་དེ་སྦེ་གཟིགས་དགོ། འཛོལ་བ་ཅིན་མི་བཏུབ་ལགས། ལྷ་པ་ནང་ལས་རླུང་མར་ལྷ་པ་གཉིས་ནང་ལས་ཁྱོད་ལྷ་པ་གཉིས་ནང་ལས་རླུང་མར་འདི་ཧིང་ཟེར་རླུང་མར་ཡར་འཐེནམ་ད་ལུ་ད་ཁྱོད་ཀྱིས་མནོ་བསམ་ག་ཅི་བཏང་དགོ་ཟེར་བ་ཅིན་ཁྱོད་ཀྱི་ལྷ་པ་ནང་གི་རླུང་མར་དང་གཅིག་ཁར་ལུ་སྦེ་ལྷ་པ་གཡསཔ་དང་གཡོནམ་ལས་ཡི་གུ་ཨོཾ། ཡི་གུ་ཨོཾ་ཨིན། ཨ་ནི་རླུང་མར་འདི་ཡར་འཐེནམ་ད་ལུ་ཡི་གུ་ཨོཾ་གཉིས། ལྷ་པ་གཡསཔ་ནང་ལས་ཨོཾ་གཅིག། ལྷ་པ་གཡོནམ་ནང་ལས་ཨོཾ་གཅིག་སྦེ་ཨོཾ་དཀརཔོ་གཉིས་ཨ་ནི་སྦེ་རིམ་པ་བཞིན་དུ་སྦེ་ཟེར་འཐེན། ད་ཁྱོད་ཀྱི་དབུགས་འདི་ནཱ་ཁྱོད་ཀྱི་ཕོཝ་ནང་བཞག་པའི་གི་སྐབས་སུ་ལུ་ཨ་ནི་སྐབས་སུ་ལུ་ཡི་གུ་ཧཱུྃ་ཟེར་ཨིན། ང་བཅས་ཁ་ལས་སླབ་ད་ལུ་ཨོཾ་ཨཱཿཧཱུྃ་ཟེར་སླབ་ཨིན། ད་ལྟོ་འདི་ལྷ་པ་ནང་ལས་འཐེནམ་ད་ལུ་ཨོཾ། ནཱ་ཕོཝ་ནང་བཞག་པའི་སྐབས་སུ་ལུ་ཡི་གུ་འདི་ཧཱུྃ་སྦེ་ཨ་ནི་མནོ་བསམ་བཏང་དགོ་སྨ་རེ། ཨོཾ་ཟེར་ཨ་ནི་སྒྲ་འདི་གིས་ཨོཾ་ཨ་ནི་མནོ་བསམ་ཁ་ལས་སླབ་མི་དགོ། ད་ལྟོ་ཨ་ནི་ཨོཾ། ད་དབུགས་འདི་ནཱ་བཞགཔ་ད་ལུ་ད་ཨ་ནི་ཧཱུྃ་ཟེར་ཨ་ནི་ཧཱུྃ་འདི་ལུ་མནོ་བསམ་བཏང་བཞག་ནི། དབུགས་ནཱ་ཕོཝ་ནང་བཞགཔ་ད་ད་ཨ་ནི་ཧཱུྃ་མནོ་བསམ་བཏང་། ཡི་གུ་ཧཱུྃ་འདི་ཨ་ནི་སྦེ། ད་ནཱ་ལས་ཕར་ཏེ་དབུགས་ཕར་བཏངམ་ད་ལུ་ཡི་གུ་ལྷ་པ་ནང་ལས་དབུགས་ཕར་བཏོན་བཏང་ནི་ཡོདཔ་སྨོ། ཟེར་བཏངམ་ད་ལུ་ཨཱཿ། ཁྱོད་ཀྱི་ལྷ་པ་ནང་ལས་ཀྱི་ཐོན་འགྱོ་མི་གི་རླུང་འདི་ཨཱཿ་ཨིན་མས། ཨཱཿ་གཉིས། ཨཱཿ་གཉིས་ཨ་ནི་སྦེ་ཕར་ཐོན་འགྱོ་མི་མནོ་བསམ་བཏང་། དེ་ལས་དོ་རུང་ད་ཨ་ནི་ཚར་ཁལ་གཅིག་གཅིག་འབད་ནི། དོ་རུང་ལྷ་པ་ནང་ལས་ཟེར་དབུགས་ཡར་འཐེནམ་ད་ལུ་ཡི་གུ་ཨཱཿ་གཉིས་ཨོཾ་གཉིས་ཁྱོད་ཀྱི་ལྷ་པ་ནང་ལས་སྦེ་འཛུལ་མནོ་བསམ་བཏང་། ད་ཕོཝ་ནང་བཞགཔ་ད་ལུ་ཧཱུྃ་ཟེར་མི་འདི་ཁར་ལུ་སེམས་འདི་ཨ་ནི་ཁར་ཧཱུྃ་འདི་ཁར་མནོ་བསམ་བཏང་། དེ་ལས་ཟེར་བཏངམ་ད་ལུ་ཡི་གུ་ཨཱཿ་གཉིས་ལྷ་པ་ནང་ལས་ཐོན་འགྱོ་མནོ་བསམ་བཏང་ནི། ད་རེས་ཨ་ནེམ་ཅིག་ར་ཨིན་ལགས། ཨ་ནི་འདི་ཡི་གུ་ཨོཾ་ཨཱཿཧཱུྃ་ཟེར་མི་འདི་དེ་འབདཝ་ད་ལུ་ལྷ་པ་ནང་ལས་ཐོནམ་ད་ལུ་ཨོཾ། ནཱ་ཕོཝ་ནང་རང་གི་དབུགས་འདི་ནཱ་ཕོཝ་ནང་བཞག་པའི་སྐབས་སུ་ལུ་ཧཱུྃ། དེ་ལས་ཕར་ཕྱི་ཁར་བཏོན་བཏང་པའི་སྐབས་སུ་ལུ་ཨཱཿ་ཟེར། ཨ་ནི་འདི་ཚར་ཁལ་གཅིག་གཅིག་སྦྱང་བ་འབད་ནི་ལགས། ད་ང་ཚར་གཅིག་མནོ་བསམ་བཏང་ནི་མས་ལགས། ང་ཚར་གཅིག་ཚར་གཅིག་གཟིགས་བཏུབ་གོ་ཤིག་ལགས། ད་ལྟོ་ཁ་ལས་ག་ནི་སླབ་ནི་མེད། ཅིག་ཡར་སོ་ཡི་ལགས། གཉིས་ཡར་སོ་ཡི། གསུམ། ཨ་ནི་བཟུམ་སྦེ་ཁལ་གཅིག་གཅིག་འབད་ནི་ཨིན་ལགས། ད་མདོར་བསྡུས་སྦེ་ལོག་ཚར་གཅིག་ཞུ་གེ། ཁྱོད་ཀྱི་ལྷ་པ་གཉིས་ནང་ལས་རླུང་ཡར་ཟེར་འཐེནམ་ད་ལུ་ཨོཾ་ཡི་གུ་ཨོཾ་འདི་ཁར་མནོ་བསམ་བཏང་སྦེ། ད་རླུང་འདི་ནཱ་ལས་སྦེ་འཐེན་སྦེ་ནཱ་ཕོཝ་ནང་བཞག་དགོ་པ། ཕོ་ཆུམ་ནང་རླུང་བཞགཔ་ད་ལུ་ཧཱུྃ་ཟེར་མི་འདི་ཁར་ལུ་སེམས་འདི་མནོ་བསམ་བཏང་ནི། ཧཱུྃ་ཡི་གུ་ཧཱུྃ་འདི་མནོ་བསམ་བཏང་། ད་དེ་ལས་རླུང་འདི་ཕྱི་ཁར་བཏངམ་ད་ལུ་ཟེར་ཕྱི་ཁར་བཏངམ་ད་ལུ་ལྷ་པ་གཉིས་ནང་ལས་ཡི་གུ་ཨ་གཉིས་ཨ་གཉིས་ནི་ཨ་དམརཔོ་གཉིས་ཕྱི་ཁར་ཐོན་འགྱོ་ནི་མནོ་བསམ་བཏང་ནི། ཨ་ནི་འབདཝ་ད་ལུ་ཁྱོད་སེམས་འདི་ག་ཏེ་མནོ་བསམ་བཏང་ནི་གི་གོ་སྐབས་མེད། རླུང་ཡར་འཐེནམ་ད་ཨོཾ་ཟེར་མི་འདི་མནོ་བསམ་བཏང་སྡོད་དགོ། རླུང་ནཱ་ཕོཝ་ནང་བཞགཔ་ད་ཧཱུྃ་ཟེར་མི་འདི་མནོ་བསམ་བཏང་དགོ། དེ་ལས་རླུང་ཕར་ཕྱི་ཁར་ཧཱུྃ་ཟེར་བཏངམ་ད་ཨ་ཟེར་མི་འདི་ཁར་མནོ་བསམ་བཏང་དགོ་སྨོ་ཤིག་ལགས། ཨ་ནི་འབད་ནི་ལས་ཁྱོད་ཀྱི་སེམས་འདི་ཁྱོད་རའི་གི་གཟུགས་ལས་ཕྱི་ཁར་ཐོན་འགྱོ་ནི་གོ་སྐབས་མ་པ་ལས་མེད། གཟུགས་དང་སེམས་གཉིས་གཅིག་ཁར་བཞག་དགོ། ད་ལྟོ་ཨ་ནི་སྦེ་གཟུགས་དང་སེམས་གཉིས་གཅིག་ཁར་བཞག་ནི་གི་སྦྱང་བ་འདི་ང་བཅས་འགོ་དང་པ་ཨ་ནི་སྦེ་འབད་ནི་ཨིན་ལགས། དེ་ལས་ཡུདཔ་ཅིག་ཁ་ལས་ཏེ་སྦྱང་བ་ཚུད་པའི་སྒང་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་བཟུམ་སྦེ་ང་བཅས་ཀྱི་སེམས་འདི་ང་བཅས་ཀྱི་རང་དབང་ཡོདཔ་སྦེ་ང་བཅས་ཀྱིས་བདག་འཛིན་འབད་ཚུགསཔ་སྦེ། ད་ལྟོ་ང་བཅས་ཀྱི་སེམས་རང་དབང་མེད་ནི་འདི་གིས་ང་བཅས་ཀྱི་སེམས་འདི་གིས་འདྲ་མ་འདྲ་ལེ་ཤ་འབད། ལུས་འདི་སེམས་ཀྱི་དབང་ཟེར་མ་པ་ལས་ར་མེད། ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཧེ་མ་ང་བཅས་བཟུམ་སྦེ་སྦྱང་བ་འབད་ནི་ལས་ཁོང་གི་སེམས་འདི་ཁོང་ར་གིས་བདག་འཛིན་འབད་ཚུགས་པའི་སྒང་ལས་ཏེ་ལུས་དང་སེམས་གཉིས་འདི་སོ་སོ་སྦེ་ཁ་མི་འགྱོ། ཨ་ནི་སྦེ་འབད་ནི་ལས་ལུས་འདི་གིས་སེམས་འདི་བདག་འཛིན་འབད་ཚུགས། ཏེ་ལུས་ནང་སེམས་འདི་གནས་པའི་སྒང་ལས་ལཱ་ག་ཅི་ར་འབད་རུང་ཨིནམ་སྦེ་འགྱོ་ཡི། ལཱ་མེནམ་མ་པ་ལས་ར་མི་འགྱོ། དེ་ལས་དེ་བཟུམ་སྦེ་ང་བཅས་ར་གི་སེམས་ཁམས་ཀྱི་ནད་གཞི་འདི་ཐད་རི་བ་རི་ར་ད་ཨ་ནི་གི་འགྲོས་ཀྱིས་འགྲོས་ཀྱིས་དང་དྲག་སོཔ། ང་བཅས་ཀྱི་ཏེ་སེམས་ཁམས་ཀྱི་ནད་གཞི་ཟེར་མི་འདི་གཙོ་བོ་གཅིག་ང་བཅས་ར་གི་ཡང་ན་རྩ་ཡི་རླུང་ལྔ་དང་ཡན་ལག་གི་རླུང་ལྔ་ཟེར་འདུག་པ། རྩ་ཡི་རླུང་ལྔ་ད་ཅི་ཞུ་དོ་བཟུམ་སྦེ་ཡན་ལག་གི་རླུང་ལྔ་ས་ཆུ་མེ་རླུང་འབྱུང་བ་བཞི་གི་རླུང་ཡོད། འབྱུང་བ་ལྔ་ཡི་རླུང་། ཨ་ནི་འདི་ཚུ་ཁོ་ར་གི་རླུང་མ་མཐུནམ་འགྱོ། དེ་ལས་རླུང་མ་མཐུནམ་དང་མ་མཐུནམ་ཁ་འཐབ། དེ་ལས་རླུང་འགྱོ་དགོ་སའི་རྩ་ནང་ལས་རླུང་འགྱོ་དགོ་སའི་ས་གོ་ནང་ལས་མ་འགྱོ་བར་རླུང་སོ་སོ་ནང་ལས་འགྱོ་བའི་སྒང་ལས་དེ་ལས་ང་བཅས་ཀྱི་སེམས་འཆོལ་འགྱོ། སེམས་དེ་ལས་དགོད་བྲ་སེ་སྦེ་འགྱོ་མས། ད་ཨ་ནི་འདི་ཚུ་རླུང་ལུ་སྦྱང་བ་འབད་ལུས་སྦྱོང་ལུ་སྦྱང་བ་འབད་བའི་སྒང་ལས་དེ་ལས་རླུང་ཁོ་ར་འགྱོ་སའི་རྩ་ནང་ལས་འགྱོ་བའི་སྒང་ལས་དེ་ལས་སེམས་འདི་ཚུ་ཧིང་སངས་ས་སྦེ་འགྱོ་བའི་སྒང་ལས་ད་ཨ་ནི་འདི་ཚུ་ལས་ཕན་ཐོགས་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་ར་གི་སེམས་སྦྱོང་ཟེར་སླབ་རུང་བཏུབ་པས། རླུང་སྦྱོར་ཟེར་སླབ་རུང་བཏུབ་པས། ཨ་ནི་གི་ལས་རིམ་ད་ཨ་ནེམ་ཅིག་སྦེ་རྫོགསཔ་ཨིན་ལགས། ད་དེ་ལས་ད་ཨ་ནི་ཚར་21 དེ་ལས་ཁྱོད་ར་སྤྲོ་བ་ཡོད། དེ་གིས་ངེའི་སེམས་བདག་འཛིན་འབད་ནི་ལུ་ཕན་ཐོགས་འདུག་ཟེར་མནོ་བ་ཅིན་གྱངས་ཁ་ཡང་ག་དེམ་ཅིག་གསན་ད་རུང་བཏུབ། ག་དེམ་ཅིག་སྦེ་འབད་མ་ཚུགས་པ་ཅིན་ཚར་21། དེ་འབད་མ་ཚུགས་པ་ཅིན་ཚར་11། དེ་འབད་མ་ཚུགས་པ་ཅིན་ཚར་བདུན། ཨ་ནི་སྦེ་སྦེ་དེ་ལས་ལུས་སྦྱོང་རྩེ་ནི་ཨིན་ལགས། ད་ལུས་སྦྱོང་ཚར་གཅིག་རྩེ་གེ་སྨོ་ཤིག་ལགས། ད་ལུས་སྦྱོང་འདི་རྩེ་ནི་གི་དོན་དག་ལུ་ད་ཅི་ཁ་ཙ་ཁ་ཉིནམ་ཚར་གཅིག་ཞུ་ཡི་ལགས། ཨ་ནི་ཡར་ལོང་ནི་འདི་ད་ང་ད་ལྟོ་རླུང་སྦྱོར་དང་སེམས་སྦྱོང་འདི་ཚར་སྦེ་ད་ཨ་ནི་སྦེ་འདུག་སྨོ་ལགས། ད་ཡར་ལོངམ་ད་གཟུགས་རང་གི་སྦྱང་བ་ཐོབ་ནི་གི་དོན་དག་ལུ་ག་ཐོབ་སྦེ་ལོང་ནི་མི་འོང་ཟེར་ཞུ་ཡི་ལགས། ཨ་ནི་ལགཔ་འདི་ཨ་ནི་སྦེ་འབད་ཞིནམ་དེ་ལས་རྐངམ་འདི་ཨ་ནི་སྦེ་འབད་ཞིནམ་ཨ་ནི་སྦེ་ལོང་དགོ་ལགས། ཨ་ནི་འདི་ཏེ་ལོང་མི་ཐལ་ལགས། ལོ་གཞོནམ་འབད་རུང་ལོང་མི་ཐལ། ཡར་ལུ་གི་སྦྱང་བ་འབད་བ་ཅིན། ད་ཨ་ནི་འདི་ལུས་སྦྱོང་ཅིག་ཐད་རི་བ་རི་ཨིན། ད་ཨ་ནི་སྦེ་འབད་ཞིནམ་ད་ང་བཅས་ཀྱིས་ད་རྐངམ་འདི་ཨ་ནེམ་ཅིག་སྦེ་བཞག་སྦེ་ཏེ་ད་མར་ལུས་སྦྱོང་ད་རེས་ནཱ་ལུས་སྦྱོང་ག་ཅི་འབད་ནི་སྨོ་ཟེར་བ་ཅིན་རྐངམ་ཨ་ནི་བཀུག་ནི་ར་མི་འོང་། ཨ་ནི་བཀུག་ནི་ར་མི་འོང་། ད་ལུས་སྦྱོང་འདི་མ་པ་འཇམ་ཏོང་ཏོ་ཨིན། ཨ་ནི་ལུས་སྦྱོང་འདི་ད་ཨིན་རུང་ར་ཏེ་སྦྱང་བ་མེད་པ་ཅིན་ཨ་ཙི་ཙི་ལཱ་ཁག་ཅིག་འོང་། ད་ཨ་ནི་རྐངམ་འདི་བཀུག་ར་མ་བཀུག་པར་བཞག་སྦེ་ཏེ་ང་བཅས་ཀྱི་ལགཔ་འདི་ཨ་ནཱ་ལྷོད་དགོ་ལགས། ཨ་ནི་རྐངམ་མགུ་ཏོ་ཁར་ལྷོད་དགོ། དེ་འབདཝ་ད་ཕོཝ་སྦོམ་ཡོད་མི་འདི་ཚུ་དང་ཕོཝ་སྦོམ་མེད་རུང་སྦྱང་བ་མེད་པ་ཅིན་ལྷོད་མི་ཚུགས་ལགས། ཨ་ནི་ཁར་ལྷོད་སྦེ་རྐངམ་ཨ་ནི་མགུ་ཏོ་ཁ་ལས་ཨ་ནི་འདི་དཀྲིན་བཞག་དགོ་མས་ལགས། དེ་འབདཝ་ད་ཀྲེམ་རྐྱབ་སྟེ་གིས་སྦེ་མི་བཏུབ། ཏེ་དོམ་ཁུན་ཅིག་གྱོན་སྦེ་འབད་བ་ཅིན་རྐངམ་ཨ་ནི་ཧ་གོ། ད་ལྟོ་ང་ཤམ་ཐབས་གྱོན་འབད་ནི་འདི་གིས་ཧ་མི་གོ། རྐངམ་ཨ་ནི་འདི་བཀུག་ནི་ར་མི་འོང་། ཨ་ནི་སྦེ་བཞག་སྦེ་ད་ཨ་ནི་སྦེ་ཨ་ནཱ་ལས་སྦེ་ལགཔ་གིས་ཨ་ནི་སྦེ་འཐེན་པ་ཨ་ནི་ལགས། ཨ་ནི་སྦེ་ཨ་ནི་སྦེ་ཨ་ནཱ་ཤེས་སྦེ་ཡར་ཐག་འཐེན་དགོ་ལགས། གཅིག། དོ་རུང་གཉིས་ལགས། གསུམ། ཨ་ནི་ཅིག་འབད་ནི། ད་ཨ་ནི་གིས་འགོ་དང་པ་འབདཝ་ད་ལུ་ཨ་ནི་གི་རྩ་འདི་དོག་ས་ས་འབད་འོང་། དེ་ལས་ཏེ་མིག་ཏོ་ཐོན་ནི་བཟུམ་སྦེ་འབད་འོང་། མར་སྒུར་མི་ཚུགས་པས། ཨམ་ཅོག་གིས་མར་ལྷོད་ར་མི་ལྷོད། ཡར་ལུ་གི་ཨམ་ཅོག་མི་ལྷོད། ད་ཨ་ནི་མར་ཨ་ནི་སྦེ་ལྷོདཔ་སྦེ་ར། ཏེ་ལགཔ་ཨ་ནི་སྦེ་འབད་ནི་མི་འོང་། ལགཔ་ཨ་ནི་སྦེ་ར་འབག་དགོ་ལགས། ཨ་ནི་སྦེ་ར། ཨ་ནི་གིས་ཏེ་ལུས་སྦྱོང་ཅིག་ཨ་ནི་གིས་རྫོགསཔ་ཨིན་ལགས། དེ་རེས་ང་བཅས་ཀྱིས་ནཱ་ལུ་ལུས་སྦྱོང་ཕུལ་མི་ཚུ་འཇམ་ཏོང་ཏོ་ཙང་ཙང་ཡོད་ལགས། ད་ལྟོ་ང་བཅས་ང་གོ་ལ་གྱོན་འབད་ནི་འདི་གིས་སྟབས་མི་བདེ་ལགས། ཏེ་ནངས་པ་གནངས་ཚེ་འགྲོས་ཀྱིས་འགྲོས་ཀྱིས་ད་ནཱ་བུ་གིས་སྦྱང་བ་ཚུད་པའི་སྒང་ལས་ང་བཅས་ཀྱི་ལུས་ཁ་ཏ་ཟེར་སླབ་རུང་བཏུབ་པས། ལུས་སྤྲོ་བ་གནམ་མེད་ས་མེད་ཡོད་མི་ཏེ་གོ་ལ་ཕུལ་སྦེ་རྩེ་ནི་གི་ལེ་ཤ་ཡོད་ལགས། ད་ལྟོ་ཨ་ནེམ་ཅིག་མ་འབད་བ་ཅིན་ཏེ་མི་བདེ་ལགས། གཅིག་ཨ་ནི་གིས་རྫོགསཔ་ཨིན་ལགས། ད་གཅིག་འདི་ཨ་ནི་ང་བཅས་ཀྱིས་ད་ལགཔ་འདི་ད་ལུས་སྦྱོང་གཉིས་པ་འདི་ཨ་ནི་འབད་ནི་ལགས། ལགཔ་འདི་ཨ་ནི་སྦེ་བཟོ་བཞག་སྦེ་ང་བཅས་ཀྱིས་ཨ་ནཱ་སྤྱི་གཙུག་ལུ་ལགས། ཨ་ནི་འདི་ང་བཅས་འཕྲལ་འཕྲལ་སྐབས་ཁམས་ཉག་ཉོག་བཏང་འབད་ནི་ཡོད་པ་ལགས། ལྗིད་ཏིག་ཏིག་སྦེ་ཨ་ནི་འབད་རུང་ཏེ་འབད་བ་ཅིན་ལེགས་ཤོམ་ཡོད་ལགས། ཨ་ནི་འདི་ལགཔ་འདི་ཨ་ནི་ཕྲང་བཞག་སྦེ་ཨ་ནི་མགུ་ཏོ་ཁ་ལུ་ཨ་ནི་སྦེ་ ཨ་ནི་སྦེ་བླུག་ནི་ཨིན་ལགས། ཨ་ནི་སྦེ་གཅིག་གཉིས་གསུམ་བཞི་ལྔ་དྲུག་བདུན་ཟེར་ཨ་ནི་སྦེ་ཨིན་ལགས། དེ་ལས་ལགཔ་ཨ་ནི་གིས་གཅིག་གཉིས་གསུམ་བཞི་ལྔ་དྲུག་བདུན་ལགས། ཨ་ནི་སྦེ་ད་ཨ་ནི་སྦེ་འབད་འབད་དེ་ལས་ཨ་ནི་སྦེ་ཨ་ནི་སྦེ་མགུ་ཏོ་ཨ་ནི་སྦེ་དཀྲོག་པ་ཅིན་དེ་ལས་ཏེ་ཚོར་བ་ལེ་ཤ་ཐེབས་བྱུང་ལགས། ཁམས་ཉག་ག་ཉོག་ག་བཏང་དོ་ལྗིད་ཐུ་ཏེ་འབད་བ་ཅིན་ཨ་ནི་སྦེ་ཨ་ཙི་རེ་གནང་དགོ་ཟེར་ཞུ་ནི། ད་དེ་ལས་ང་བཅས་ཨ་ནི་སྦེ་ཨ་ནི་གི་ཞོར་ཁར་སྦེ་ང་བཅས་ཀྱིས་ཨ་ནཱ་ཕོ་སྐྱེས་འབད་རུང་ཨམ་སྲུ་འབད་རུང་ད་ཨ་ནཱ་ཨོམ་གྱི་ཐད་ཁར་ལུ་ལགས། ད་ཨ་ནི་རྩ་གི་ང་བཅས་ཀྱི་རྩ་གི་ཚོགས་པ་ཅིག་ཨ་ནཱ་འདུག་པ་ལགས། ད་ཨ་ནི་ཁར་ལུ་ཏེ་ང་བཅས་ཀྱིས་ཨ་ནི་དཀྲོག་དགོ་ལགས། ཨ་ནི་སྦེ་ཏེ་ཨམ་སྲུ་ཚུ་འབད་བ་ཅིན་ཏེ་ཨ་ཙི་གོ་ལེ་གནང་དགོ་འོང་། ཨ་ནི་ཁར་ལུ་ཨ་ནི་ཨོམ་གྱི་ཐད་ཁར་འདུག་པ། ཨ་ནི་ཁར་ལུ་གཅིག་གཉིས་གསུམ་བཞི་ལྔ་དྲུག་བདུན། ཨ་ནི་ཅོག་ར་གཅིག་སྦེ་ར་གཅིག་གཉིས་གསུམ་བཞི་ལྔ་དྲུག་བདུན། ཨ་ནི་ཅིག་ཏེ་འབད་གནང་ཟེར་ཞུ་དོ་ལགས། ད་དེ་ལས་ཏེ་ད་རེས་ནངས་པ་ཨ་ལུ་འདི་ཚུ་གིས་རྩེད་ནི་འདུག་ལགས། ཨ་ནི་ལེགས་ཤོམ་ཅིག་ཨིན་ལགས། ང་བཅས་ནི་སྐེདཔ་ལགས། སྐེདཔ་ལེགས་ཤོམ་སྦེ་སྡོད་ནི་གི་དོན་དུ་ལགས། རྐངམ་འདི་ཨ་ནི་སྦེ་ར་བཞག། ལགཔ་སྐེདཔ་རྐྱབ་སྦེ་འབད་ཞིནམ་ཏེ་དེ་འབདཝ་ད་འཆམ་རྐྱབ་དོ་བཟུམ་སྦེ་མགུ་ཏོ་མེན་མེན་ལགས། ཨ་ནི་སྦེ་འབད་ནི་མེན་ལགས། ཨ་ནི་སྐེདཔ་ཨིན་ལགས། ཨ་ནི་ལགཔ་ཨ་ནི་བཞག་འབད་ཞིནམ་ད་ང་བཅས་ག་དེ་འབད་ནི་སྨོ་ཟེར་བ་ཅིན་ཨ་ནི་སྦེ་སྐེདཔ་འདི་ལགས། གཅིག་གཉིས་གསུམ་ཟེར། ད་དེ་ལས་ཚུར་ད་ཨ་ནི་སྦེ་གཅིག་གཉིས་གསུམ་ལགས། ཨ་ནི་སྦེ་སྐེདཔ་སྦེ་མགུ་ཏོ་སྐེདཔ་ཙང་བཏང་བཞག་སྦེ་ཨ་ནི་འབད་བ་ཅིན་མི་བཏུབ་མས་ལགས། སྐེདཔ་ཨ་ནི་ཕར་ཨ་ནི་སྦེ་སྐེདཔ་འདི་ཨ་ནི་སྦེ་སྔོན་འགོ་བཙུགས་ནི་ཨིན་ལགས། ཨ་ནི་ཨ་ཙི་ཙི་ལཱ་ཁག་ཡོད་ལགས། ད་ལྟོ་འགོ་བཏང་འབདཝ་ད་ཨ་ནི་འདི་མ་པ་ད་རེས་ནངས་པ་ལུས་སྦྱོང་རྩེད་མི་ཚུ་གིས་རྩེད་ནི་འདུག། ད་ཨ་ནི་འདི་རྐངམ་འདི་ཨ་ནི་སྦེ་བཞག། རྐངམ་ཨ་ནི་འདི་བཀུག་ནི་མི་འོང་། ཨ་ནི་འདི་ད་ཨ་ནི་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ད་ཨ་ནི་འདི་དང་པ་ཚར་གཅིག་ཨ་ནི་སྦེ་ཨ་ནཱ་སྐེདཔ་དང་ག་ར་བསྒྲིང་དགོ་ལགས། ཨ་ནི་བསྒྲིང་དགོ། ག་ར་བསྒྲིང་དགོ། ཨ་ནི་ཨ་ནཱ་བཞག་འབད་ཞིནམ་ཨ་ནཱ་ལས་ཡར་ལགཔ་ཡར་འཐུ་འབགཔ་ད་ལུ་རླུང་མར་གོ་ལེ་འཐེན་འབག་ནི་མས་ལགས། ཨ་ནི་སྦེ་ཁྱོད་ལགཔ་ཡར་འགྱོཝ་ད་རླུང་མར་ཡར་འཐེནམ་འདྲ་འདྲ་སྦེ་འབད་དགོ་ལགས། ཨ་ནི་སྦེ་འབག་སྦེ་ལགཔ་ཡར་ལྷོདཔ་ད་རླུང་ཕོག་ནི་ཀྲིག་ཀྲི་ལྷོད་སྦེ་བསྒྲིང་དགོ་ལགས། ཨ་ནི་སྦེ། ད་ཨ་ནི་སྦེ་མར་འབག་འགྱོཝ་ད་དེ་ལས་དབུགས་བཏང་ནི་ལགས། ཨ་ནི་སྦེ་ཅིག་སྨོ་ལགས། ད་ང་ཚར་ཅིག་བལྟ་མས་ལགས། ད་ཨ་ནི་རླུང་མར་དབུགས་ཡར་འཐེན་ནི་ལགས། ཨ་ནི་སྦེ། གཅིག་ལགས། དེ་ལས་ད་ཨ་ནི་ཅོག་ར་གཅིག་སྦེ་ར་ཨ་ནི་སྦེ་ར་རླུང་མར་འབག་སྦེ། གཉིས། ཨ་ནི་འབག་ནི། དེ་ལས་གཡས་ཁ་ཐུག་ལགས། ཨ་ནི་སྦེ། ཨ་ནི་སྦེ་རྩེ་ནི་ལགས། ད་ས་ཁར་སྡོད་སྦེ་ས་ཁར་སྡོད་སྨོ་ལགས། ཨ་ནི་སྦེ། ད་ཨ་ནི་ལུས་སྦྱོང་འདི་རྩེ་ནི་གི་དོན་དག་ལུ་ད་ཨ་ནི་སྦེ། དང་པ་ར་ཨ་ནི་རྐངམ་འཐོར་ཡི་སྨོ་ཤིག་ལགས། རྐངམ་འདི་ཨ་ནི་སྦེ་བཞག། ཨ་ནི་གཅིག་ཁར་བཞག་སྦེ། ལགཔ་འདི་ཨ་ནི་སྦེ་བཞག་སྦེ། ཨ་ནི་སྦེ་བཞག་ཞིནམ་ལས་ག་དེ་སྦེ་འབད་ནི་སྨོ་ཟེར་བ་ཅིན་གཅིག་ཟེརཝ་ད་ལུ་ལགཔ་ཨ་ནཱ་ལྷོདཔ་ཅིག། ལགཔ་འདི་ཨ་ནཱ་ལྷོད། རྐངམ་འདི་མཐོ་གང་ཕར་ཁ་ཕྱེ་དགོ། དེ་ལས་གཉིས་ཟེར་སླབ་ཅིན་རྐངམ་འདི་ཆུ་གང་ཕར་ཁ་ཕྱེ། ལགཔ་འདི་ཨ་ནཱ་ལྷོད་དགོ་མས། ཨ་ནི་སྦེ་གསུམ་ཚོར་ཞིནམ་དོ་རུང་ཚུར་ཨ་ནི་སྦེ་ལྷོད་དགོ། ད་ཨ་ནི་འབདཝ་ད་རྐངམ་འདི་རྐངམ་མགུ་ཏོ་བཙུགས་དགོ། ད་ཚར་གཅིག་བལྟ་མས་ལགས། ད་ལྟོ་ཨ་ནི་བཞག་ཡི་སྨོ་ལགས། ཚར་གཅིག་གཟིགས་མས། གཅིག་གཉིས་གསུམ། གཅིག་གཉིས་གསུམ། གཅིག་གཉིས་གསུམ་ཟེར་ཨ་ནི་སྦེ་ཚར་ག་དེམ་ཅིག་འབད་རུང་བཏུབ། ད་ག་དེམ་ཅིག་སྦེ་སྦྱང་བ་ཚུད་ཅི་ཟེར་མནོ་བ་ཅིན། ད་འདི་ང་གིས་འབད་ཚུགས་པས་ཟེར་མནོ་བ་ཅིན། ད་ཨ་ནི་གདོང་ཁར་འགྱོ་ནི་ཨིན་པས། གཅིག་གཉིས་གསུམ། ཨ་ནི་ནང་འགོ་ཚུ་ཞུ་ནི། ཨ་ནི་འབད་བ་ཅིན་གནམ་མེད་ས་མེད་ལུས་སྦྱོང་ཐོབ་ལགས། ད་རེས་ཨ་ནེམ་ཅིག་སྦེ་བཞག་དགོ་ནི་བཟུམ་ཅིག་འདུག། ད་མཇུག་ར་དེ་ལས་མར་སྡོདཔ་ད་ཨ་ནི་སྦེ་སྦེ་མར་སྡོད་སྦེ། ད་རྐངམ་སྐྱིལ་ཀྲུང་བཀལ་འདི་གནམ་མེད་ས་མེད་ཁག་ཆེ་དྲགས་ཡོད་ནི་འདི་གིས་ནམ་ར་འབད་རུང་ལུས་སྦྱོང་མཇུག་བསྡུ་སྦེ། དེ་ལས་ཨ་ནི་སྦེ་གནམ་ལོ་ཆོས་སྡིངས་བཅར་དགོ། ཨ་ནི་ལུས་སྦྱོང་ཨིན། ཨ་ནི་གི་ཐོག་ལུ་སྦེ་ཨ་ནི་སྦེ་ལུས་སྦྱོང་མཇུག་བསྡུ་ད། ད་ཨ་ནི་ཁར་ལུ་སྒོམ་ནི་ཡོད་པ་ཅིན་སྒོམ་དགོ། སྒོམ་ནི་མེད་པ་ཅིན་དེ་ལས་ཉལ་ཚུགས་པས། གནམ་ལོ་ཆོས་སྡིངས་བཅར་སྦེ་ཨ་ནི་སྦེ། ལགས་སོ། ད་ཨ་ནི་དགེ་རྩ་བསྔོ་བའི་འབད་ཞིནམ་དེ་ལས་ཨ་ནེམ་ཅིག་སྦེ་མཇུག་བསྡུ་ནི་ཨིན།